ད་ཏེ་འདི་ལས་ཏེ་ང་བཅས་ཀྱི་ད་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་འདི་ཏེ་ཕྱོགས་གཅིག་ལས་འབད་བ་ཅིན་ཏེ་རྗེ་བཙུན་རས་ཆུང་རྡོ་རྗེ་གྲགས་པ་གི་ཏེ་ཡང་སྲིད་སྦེ་དེ་སྦེ་བརྩིཝ་ཨིན། ཏེ་ཧེ་མ་རྗེ་བཙུན་རས་ཆུང་རྡོ་རྗེ་གྲགས་པ་དང་ཏེ་རས་པ་ཞི་བ་འོད། དེ་ལས་ཆོས་རྗེ་དྭགས་པོ་ལྷ་རྗེ་སྦེ་ཏེ་ད་རྩ་བའི་བླ་མ་རྗེ་བཙུན་མི་ལ་གི་ཏེ་ཞབས་ས་ལུ་སྡོདཔ་ཅིག་གི་སྐབས་ལུ་ཏེ་རྗེ་བཙུན་མི་ལ་རས་པ་གིས་ད་ཁྱེད་གསུམ་ད་རུང་ཕྱི་རུ་རྨི་ལམ་སྒུག་སྦེ་སྦེ་ཏེ་ནངས་པ་ང་ལུ་ཁྱེད་ར་གི་རྨི་ལམ་འདི་ཚུ་ཚར་གཅིག་ང་ལུ་སླབ་ཟེར། ཏེ་མ་འོངས་པ་ནང་གི་འབྱུང་འགྱུར་འདི་ཚུ་ང་གིས་ལུང་བསྟན་གེ་ཟེར་ཏེ་གསུངས་འདུག་ད་ལུ། དེ་ལས་ཨ་ནི་གི་ལུང་བསྟན་ནང་ལུ་ཏེ་ད་རས་ཆུང་རྡོ་རྗེ་གྲགས་པ་གི་ལུང་བསྟན་ནང་ལུ་ཏེ་ཁོ་གིས་ལུངམ་གསུམ་ནང་ལས་ལག་པ་ལུ་ཕྱག་ལུ་དུང་དཀར་ཅིག་བཤེད་སྦེ་སྦེ་ཏེ་དུང་དཀར་ཚར་གསུམ་ཏེ་ཕུལཝ་ད་ལུ་ཏེ་ཨ་ནི་དུང་དཀར་འདི་གི་སྐད་འདི་གིས་ཏེ་ལུངམ་ནང་ལས་ཁྱབ་འགྱོ་ཡི་གི་ཏེ་གཉིད་ལམ་ཅིག་གཟིགས་སྦེ་སྦེ་ཏེ་ཨ་ནི་ལོག་ཤུལ་ཤུལ་ཡར་དྲོ་པ་ག་ཅི་ལོ་རྗེ་བཙུན་མི་ལ་རས་པ་གི་སྐུ་མདུན་ལུ་ཏེ་ཨ་ནི་སྦེ་ཞུཝ་ད་ལུ་ཏེ་རྗེ་བཙུན་མི་ལ་རས་པ་གིས་ད་ཨ་ནི་ཁྱོད་ཏེ་ངེ་གི་བཀའ་ལན་གསུམ་རྐྱབ་པའི་གི་རྣམ་སྨིན་གྱིས་སྦེ་ཏེ་ཡང་བསྐྱར་ཏེ་འཁོར་བ་ལུ་སྐྱེ་བ་ཚར་གསུམ་ལེན་དགོ་ནི་ཨིན་པས་ཟེར། ཨིན་དེ་འབད་དེ་འབད་ས་ཅིག་རུང་ཏེ་སྐྱེ་བ་ཚར་གསུམ་པོ་འདི་ཏེ་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་སྐྱེས་བུ་གནམ་མེད་ས་མེད་ཀྱི་གཏམ་སྙན་གྲགས་ཅན་སྦེ་བྱོན་ནི་ཨིན་ཟེར། ད་ཨ་ནི་གི་ལུང་བསྟན་དང་འཁྲིལ་ཏེ་གིས་ཏེ་བླ་མ་དམ་པ་ཏེ་ལ་ལུ་ཅིག་གིས་འབད་བ་ཅིན་ཏེ་ཨ་ནི་རས་ཆུང་རྡོ་རྗེ་གྲགས་པའི་གི་སྐུ་ཕྲེང་ཚར་གསུམ་ང་བཅས་ཀྱི་ཏེ་ད་ག་ཅི་ལོ་འཛམ་བུ་གླིང་འདི་ནང་ལུ་བྱོནམ་ད་ལུ་ཏེ་དང་པ་འདི་ཏེ་པཎ་ཆེན་ཤཱཀྱ་མཆོག་ལྡན། གཉིས་པ་འདི་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ། གསུམ་པ་འདི་དེ་ལས་ག་ཅི་ལོ་རྒྱལ་བ་ཤཱཀྱ་རིན་ཆེན་སྦེ་ད་ང་བཅས་ར་ལོ་རྒྱུས་ཨ་ནི་སྦེ་ཏེ་སླབ་པའི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་འབད་སྦེ་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཁོ་གིས་ཏེ་ཆེད་དུ་སྦེ་ཏེ་ད་བཤད་གྲྭ་བཙུགས་ཏེ་གིས་སྦེ་ཏེ་གནམ་མེད་ས་མེད་དེ་སྦེ་མ་འབད་དེ་འབད་ས་ཅིག་རུང་ཏེ་ད་མང་ཆེ་བ་ཅིག་ཏེ་ཁོ་རའི་གི་ཞབས་སར་བཅར། ཏེ་བཀའ་ཆོས་འདི་ཚུ་ཞུཝ་ད་ལུ་མཁས་གྲུབ་ལེ་ཤ་ཅིག་ཐོན། ལྷག་པར་དུ་རྒྱ་མཚོ་རྣམ་དྲུག་ཟེར། ཏེ་ད་རྒྱ་མཚོ་རྣམ་དྲུག་ཡོད་པའི་གི་ནང་ལས་ཏེ་ད་བསྟན་པ་ལུ་ཕན་ཐོགས་ཤོས་འདི་ཏེ་ང་བཅས་ར་རྒྱ་བ་ནང་དཔོན་སློབ་གྲགས་པ་རྒྱ་མཚོ་དང་དེ་ལས་ཕར་མཐའ་བྲག་གསང་སྔགས་རྒྱ་མཚོ་ཟེར། ཏེ་ནཱ་ཐིམ་ཕུག་གི་ཁ་ཐུག་གི་ད་ལྟོ་ཡང་མཐའ་བྲག་གི་གནས་ལུ། ཏེ་མཐའ་བྲག་གི་གནས་ལུ་ལྷ་ཁང་ཆེ་ཆུང་གཉིས་ཡོད་པ། ཏེ་ལྷ་ཁང་ཕར་མཐའ་བྲག་གསང་སྔགས་རྒྱ་མཚོ་གི་འདི་ཕར་ཟུར་ཁ་གི་ཆུང་ཀུ་འདི་ཨིན་མས་པ། ཏེ་དེའི་སྐབས་ལུ་གནམ་མེད་ས་མེད་ཀྱི་གདན་ས་སྦོམ་སྦེ་མ་བཅག་པས། ཏེ་ལོག་ཤུལ་ཤུལ་ཁོ་གི་སྐུ་ཕྲེང་ཏེ་མཐའ་བྲག་གསང་སྔགས་ཀྱི་རྒྱ་མཚོ་གི་སྐུ་ཕྲེང་མཐའ་བྲག་གཙུག་ལག་རྒྱ་མཚོ་ཟེར་མི་འདི་བྱོན་མི་སྐབས་ལུ་ཏེ་ད་རེས་ཚུར་ཁ་ཐུག་གི་ད་ཨ་ནི་ལྷ་ཁང་གཙུག་ལག་ཁང་སྦོམ་འདི་ད་ཨ་ནི་གི་སྐབས་ལུ་བཞེངས་བཞེངསམ་ཨིན་པས་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་དེ་གི་ནང་དེ་ཉིད་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་གསུང་ཚུལ་གྱི་ནང་འཁོད་ལུ་དཔལ་ཆེན་རྡོ་རྗེ་གཞོན་ནུ་གི་ཏེ་ད་ཆོས་སྐོར་རཏྣ་གླིང་པ་ལས་མར་རཏ་གླིང་གི་གཏེར་མ། ཏེ་ད་རཏ་གླིང་གི་གཏེར་མ་ཟེར་རུང་ཏེ་ང་བཅས་ར་ཏེ་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་ཧེ་མ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཞབས་ས་ལས་ཏེ་གསན་ཏེ་གིས་སྦེ་སྒྲུབ་པ་མཛད། ཏེ་ཕར་སྐུར་སྟོད་སེང་གེ་རྫོང་ཉེ་རིང་སེང་གེ་རྫོང་ལུ་ཏེ་ཡི་དམ་དཔལ་ཆེན་རྡོ་རྗེ་གཞོན་ནུ་གི་གྲུབ་པ་བརྙེས་པའི་གི་ཆོས་སྐོར་དེ་ར་ཨིན་པས། ད་ཨ་ནི་སྦེ་འབད་ཞིནམ་ལས་ཏེ་ཨ་ནི་གི་བརྒྱུད་པ་བཀའ་བབས་འདི་ཏེ་རིམ་པ་བཞིན་དུ་སྦེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ལུ་བབས། ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གི་ཞབས་ས་ལས་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་དར་ཁྱབ་ཏེ་མཛདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཕུརཔ་ཏེ་ད་རཏྣ་གླིང་པའི་ལུགས་ཀྱི་ཕུརཔ་འདི་ཏེ་དར་ཁྱབ་རྒྱ་ཆེ་བ་བྱུང་མི་འདི་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གི་མཛད་པ་འཕྲིན་ལས་ཨིན་མས། ད་ཁོང་གི་ཞབས་ས་ལས་སྦེ་འབད་ཞིནམ་ལས་ཏེ་རིམ་པ་བཞིན་དུ་སྦེ་ཏེ་རྒྱ་བ་དཔོན་སློབ་གྲགས་པ་རྒྱ་མཚོ་གིས་ཕུརཔ་འདི་གཙོ་བོ་བཏོན། མར་རྒྱ་བ་ནང་ལུ་ཏེ་ད་གཙུག་ལག་ཁང་འདི་ཚུ་བཞེངས། དེ་ལས་ཁོ་གི་སློབ་མ་ཏེ་ད་རྒྱ་བ་བརྩོན་འགྲུས་དགོན་པ་གདན་ས་བཏབ་མི་བརྩོན་འགྲུས་རྒྱ་མཚོ། དེ་ལས་མར་དགེ་ལེགས་ཁ་གདན་ས་བཏབ་མི་དཔལ་འབྱོར་རྒྱ་མཚོ། ད་ཨ་ནི་འདི་ཚུ་དཔོན་སློབ་གྲགས་པ་རྒྱ་མཚོ་གི་སློབ་མ་མས། དེ་ལས་བརྟེན་ཏེ་གིས་ཕུར་པའི་གི་ད་ཆོས་སྐོར་དར་ཁྱབ་རྒྱ་ཆེན་པོ་བྱུང་། དེ་ལས་ནཱ་མཐའ་བྲག་གསང་སྔགས་རྒྱ་མཚོ་གི་ཞབས་ས་ལས་ད་རུང་ལེ་ཤ་གྱེས་པའི་གི་ནང་ལས་ཏེ་ད་སྤ་ག་དགེ་བཤེས་ཀུན་དགའ་རྒྱ་མཚོ་ཟེར་མི་འདི་ཚུ་ཏེ་མཐའ་བྲག་གསང་སྔགས་རྒྱ་མཚོ་གི་སློབ་མ་ཨིན་མས། ཨ་ནི་ལས་བརྟེན་ཏེ་གིས་སྦེ་ཏེ་མཐའ་བྲག་གསང་སྔགས་རྒྱ་མཚོ་གི་ཞབས་ས་ལས་ཏེ་ད་ང་བཅས་ར་ཀུན་དགའ་རྒྱ་མཚོ་གིས་ཞུ། ཀུན་དགའ་རྒྱ་མཚོ་གི་ཞབས་ས་ལས་ཏེ་མར་སྤ་ག་གླང་དཀར་དགོན་པ་ཟེར་ད་ད་རེས་ནངས་པ་ཤུལ་ར་མིན་ནུག་མིང་ཚིག་འདི་གིས་སྦེ་ཏེ་གདན་ས་བཏབ་མི་ཐུབ་བསྟན་ཆོས་ཀྱི་རྒྱ་མཚོ་ཟེར་མི་འདི་གིས་ཞུ། ད་ཨ་ནི་ལས་སྦེ་ཏེ་ཕུརཔ་འདི་ཚུ་དར་ཏེ་འོངམ་ད་ལུ་ཏེ་ད་ང་བཅས་ར་ཕུརཔ་གླང་དཀརཔ་ཟེར། ཏེ་མཐའ་བྲག་ནང་ལས་སྦེ་དར་ཏེ་འོངམ་ད་ལུ་ཕུརཔ་མཐའ་བྲགཔ་ཟེར། ཏེ་ལོག་ཤུལ་ཤུལ་ལས་དཔོན་སློབ་གྲགས་པ་རྒྱ་མཚོ་ལས་མར་སྦེ་བརྒྱུད་མི་གི་ཏེ་ད་ཏེ་ཆོས་སྐོར་འདི་ཚུ་མ་ཉམས་པར་ཏེ་རིམ་པ་བཞིན་དུ་སྦེ་ཏེ་གསུང་སྤྲུལ་ཕྱོགས་ལས་རྣམ་རྒྱལ། དེ་ལས་དེ་གི་ཤུལ་ཤུལ་ ཏེ་ཕྱོགས་ལས་ཤཱཀྱ་བསྟན་འཛིན་ལ་སོགས་པའི་གི་སྐབས་ལས་ཏེ་ང་བཅས་ར་ཕར་སྤ་རོ་གསང་སྔགས་ཆོས་འཁོར་ལས་མར་སྦེ་ཏེ་དར་ཏེ་འོངམ་ད་ལུ་ཏེ་ཕུརཔ་གསང་ཁོག་ཟེར་ཏེ་ད་རེས་ནངས་པ་ཡོངས་གྲགས་ཀྱི་ཏེ་ང་བཅས་ར་ཕུརཔ་གསང་ཁོག་འདི་ད་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་བྱོན་མི་འདི་ད་ཆ་མཉམ་ར་ད་དེ་ཚུ་ལོ་རྒྱུས་སླབ་པ་ཅིན་ལེ་ཤ་ད་སོ་སོ་སྦེ་ཡར་འོང་། ཏེ་ང་བཅས་ར་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གི་ཏེ་མཛད་པ་འཕྲིན་ལས་ཀྱི་མཐའ་ཨིན་མས་ཟེར་ཞུ་ནི་ལགས། ད་ཨ་ནི་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་བཟུམ་ཅིག་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་ཏེ་གི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་ཐུགས་ཏེ་གཏད་པ་བཞིན་དུ་སྦེ་ཏེ་དེ་ནང་ལུ་གདུལ་བྱ་སྐལ་ལྡན་གྱི་སློབ་མ་ལེ་ཤ་ཅིག་བྱོན། ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཁོ་ར་བཟུམ་ཅིག་འབད་བ་ཅིན་འཕགས་པ་ཏེ་ཐུགས་རྗེ་ཆེན་པོ་11ཞལ་གྱི་རྣལ་འབྱོར་པ་བླ་ན་མེད་པ། ཏེ་ཕར་སྨན་ཆུ་ནང་གི་ཧེ་མོ་སྨན་ཆུ་ནང་གི་ཏེ་ད་ག་ཅི་ལོ་ཞིང་འདི་ར་ཏེ་ཧེ་མ་ཁོ་ར་བཞུགས་པའི་གི་སྐབས་ལུ་འཕགས་པ་སྤྱན་རས་གཟིགས་ཀྱི་ཞིང་རི་བོ་ཏཱ་ལ་དང་དབྱེ་བ་མེད་པ་སྦེ་ད་ཨ་ནི་སྦེ་ཨིན་ཟེར་གྱི་ལོ་རྒྱུས་འདི་ཚུ་འདུག་ལགས། ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་ད་སྤྱི་ལོ་1642སྦེ་ར་འདུག་མས། ད་ལྟོ་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཏེ་ཧེ་མ་ནཱ་ལས་ད་ང་བཅས་ཀྱི་འབྲུག་ལས་ཏེ་ད་གཙོ་བོ་ར་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ངོ་ལོག་ངོ་མ་སྦེ་ཏེ་མང་ཡུལ་གྱི་དམག་ཉུང་མི་གི་མཐུ་རྐྱབ་མི་འདི་ཏེ་བླ་མ་ལྷ་པ་དང་གནས་རྙིང་པ་གཉིས་ཨིན། ད་ཨ་ནི་ཁོང་གཉིས་ཏེ་ནཱ་ལས་གཡུས་ཐོན་འགྱོ་ཞིནམ་ལས་ཏེ་ཡར་བོད་ལུ་ཏེ་ཕར་གྱི་ཡར་ལས་ཡར་ཏེ་ད་གནས་སྐབས་ཅིག་གནས་བཅའ་སྡོད། ད་ནམ་ཅིག་གོ་སྐབས་ཐོབ་ག་ཟེར་སྨོ། ཏེ་ད་ཨ་ནི་སྦེ་ཏེ་སྡོདཔ་ཅིག་གི་བར་ན་ཁོ་ལུ་ཏེ་བོད་ལུ་ཏེ་ཧེ་མ་གཙང་སྡེ་སྲིད་ལུ་རྒྱབ་སྐྱོར་ཞུཝ་ད་ལུ་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་གྱི་སྐབས་ལུ་འདི་ཏེ་རྒྱབ་སྐྱོར་ལེགས་ཤོམ་སྦེ་མཛད་ནུག། ཏེ་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་གྱི་སྲས་ཏེ་ད་ང་བཅས་ར་ཀརྨ་བསྟན་སྐྱོང་དབང་པོ་ཟེར་ཞུ་ཡི་ཀུན་དགའ་རབ་བརྟན་ཟེར་ཞུཝ་ཨིན་པས། ཏེ་ད་ཨ་ནི་གི་སྐབས་ལས་རུང་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་ལུ་ཏེ་བར་ན་ལུ་ཆིངས་བཟོ་གཅིག་གིས་གཅིག་ལུ་ཏེ་ད་མ་བཏབ་ག་ནི་མེད་པར་འབད་ད་ཞིནམ་ལས་ཏེ་གཙང་གི་རྒྱལ་པོ་མེད་པའི་གི་ཁར་ལུ་ལྷག་པར་དུ་ཏེ་སྤྱི་ལོ་1642དང་41དང་2ཀྱི་བར་ན་ལས་ཏེ་ད་གཙང་ཁོང་རའི་གི་རྒྱལ་སྲིད་ཆ་མཉམ་ར་ཉམས། ཆ་མཉམ་ར་ཏེ་སོག་པོ་དང་དེ་ལས་ཧོར་སོག་པོ་བོད་ཀྱི་རི་བོ་དགེ་ལྡན་པའི་གི་བསྟན་པའི་གི་སྦྱིན་བདག་འདི་ཚུ་གི་དམག་གིས་འབད་ཞིནམ་ལས་ཏེ་བོད་ལུང་སྤྱི་ལུ་ཏེ་ད་རི་བོ་དགེ་ལྡན་པ་གི་དབང་བསྒྱུར་ཏེ་འོང་མི་སྒང་ལས་ད་ཨ་ནཱ་ལས་དེ་ལས་ཏེ་ཁོང་གིས་ཏེ་ད་ད་རུང་ཚར་གཅིག་དཔའ་བཅམ་སྟེ་གིས་ད་དེ་སྦེ་འདི་མི་བཏུབ་ཟེར། ཏེ་ཡར་བོད་གཞུང་དགའ་ལྡན་ཕོ་བྲང་པའི་གི་ཞབས་ས་ཏེ་གཙོ་བོ་འདི་ང་བཅས་ར་རྒྱལ་བ་གོང་ས་ལྔ་པ་ཟེར་ཞུ་རུང་ཏེ་རྒྱལ་བ་གོང་ས་ལྔ་པ་འདི་རུང་ཡར་བླ་མ་སྦེ་ཏེ་ད་ཡར་ཆོས་ཕྱོགས་ཀྱི་ཕྱག་ལཱ་མཛད་བཞུགས་ད་པས་མ་པ་མ་ལ་པ་དམག་གི་ཇུས་བརྩམས་འབད་མི་ཆ་མཉམ་ཏེ་ཁོ་རའི་གི་འོག་ལས་བཀའ་བློན་ཏེ་གཙོ་བོ་ནང་སོ་ཨའུ་སྨོ། སྡེ་སྲིད་བསོད་ནམས་ཆོས་འཕེལ་ཟེར་སླབ་ཨིན་པས། ཏེ་ཨ་ནི་གིས་འདི་ཚུ་གིས་སྦེ་ཏེ་འབད་དེ་གིས་སྡོད་པའི་གི་སྐབས་འདི་ལུ་དེ་ལས་བླ་མ་ཁག་ལྔ་ཡི་གི་ཕྱོགས་གཏོགས་ཏེ་ལྷ་པ་དང་གནས་རྙིང་པ་གི་ཡར་ལས་གནས་བཅའ་མི་སྡོད་མི་གི་བརྒྱུད་འཛིན་འདི་ཚུ་གིས་ཏེ་ད་ད་རུང་ཚར་གཅིག་ད་འབདན་ཏེ་ང་བཅས་ཀྱི་རི་བོ་དགེ་ལྡན་པ་དགའ་ལྡན་ཕོ་བྲང་ལུ་བོད་གཞུང་དགའ་ལྡན་ཕོ་བྲང་ལུ་རྒྱབ་བཏགས་ཞིནམ་ལས་ད་དམག་རྐྱབ་ཨིན་ཅི་མིན་ཅི་ར་ཏེ་ད་ལྷོ་ལུངམ་འདི་ནང་ལུ་དཔལ་ལྡན་འབྲུག་པའི་གི་ཏེ་ད་ཆོས་སྲིད་ཀྱི་བསྟན་པ་འདི་ཆགས་མ་ཚུགསཔ་བཟོ་དགོ་མནོ་བའི་གི་བསམ་ངན་འདི་ཏེ་ནང་སེམས་ཁ་ལུ་ཏེ་མ་པ་ལས་ར་འགྱོ་མ་བཏུབ་པར་ད་ཨ་ནི་གིས་སྦེ་ཏེ་ང་བཅས་ར་ཕྱི་གླིང་པའི་ཁ་ལས་འབད་བ་ཅིན་ཌེ་ཌྲིམ་ཨིན་ཟེར་སླབ་འདུག་པ། ཉི་མ་གི་རྨི་ལམ་ཅིག་མཐོང་སྟེ་གིས་སྦེ་དེ་ལས་ཏེ་ད་རུང་ཚར་གཅིག་ཁོང་གིས་ཏེ་བོད་གཞུང་ལུ་རྒྱབ་དཔུང་ཞུ་བར་འགྱོཝ་མས་ལགས། ད་ཨ་ནི་ཡར་རྒྱབ་དཔུང་ཞུ་ནི་གི་དོན་དག་ལུ་ཏེ་ཧེ་མ་ལས་བཅའ་སྒྲིག་རྐྱབ་དགོ་པས་སྨོ། ད་ཨ་ནི་ཧེ་མ་ལས་ཏེ་ཡར་བོད་གཞུང་དགའ་ལྡན་ཕོ་བྲང་ཏེ་གསར་དུ་བརྙེས་ཏེ་དགའ་སྟོན་རྩིས་སྒང་ལས་ར་ཏེ་ཡར་རྒྱལ་བ་གོང་ས་ལྔ་པའི་གི་ཞབས་ས་ལུ་བཅར། ཏེ་དེ་ནང་ལུ་བཀྲ་ཤིས་ལེགས་དར་འདི་ཚུ་ཕུལ། དེ་ལས་ཏེ་ཨ་ནི་སྦེ་འབད་འབད་འབད་དེ་ལས་ཏེ་ཨ་ལས་ཁོང་གིས་ཡར་ཏེ་བོད་གཞུང་དགའ་ལྡན་ཕོ་བྲང་ལྷག་པར་དུ་ཏེ་ད་ནང་སོ་ཨའུ་དང་གཅིག་ཁར་ལུ་ཏེ་ད་གནམ་མེད་ས་མེད་ཀྱི་མཐུན་ལམ་བཟོ་སྟེ་གིས་སྦེ་ཏེ་ཨ་ནི་སྦེ་འབད་དེ་གིས་སྦེ་ཏེ་ལོག་སྟེ་ར་ཏེ་ནཱ་དམག་རྐྱབ་ནི་གི་ཏེ་ལོ་རྒྱུས་ཏེ་ད་དམག་རྐྱབ་ནི་གི་ག་ཅི་ལོ་འཆར་གཞི་བརྩམས་ཏེ་གིས་ཏེ་ཨ་ནི་གི་སྐབས་ལུ་ཏེ་སྤྱི་ལོ་1900ཟེར་སྡོད་ཡི་ང་གིས་1642ནང་ལས་ད་ཨ་ནེམ་ཅིག་ཁ་ལས་སྦེ་འབད་སྒང་ལས་ཏེ་ཁོང་གིས་ཡང་མགུ་བཏགས། ད་ཨ་ནེམ་ཅིག་སྦེ་སྡོདཔ་ཅིག་བར་ན་ཁོ་ལུ་ཏེ་ང་བཅས་ར་ནཱ་འབྲུག་བཟུམ་ཅིག་ནང་འབད་བ་ཅིན་ཏེ་དེ་ཁ་ལས་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་གཉིས་ཀྱི་བསྟན་པ་འདི་ཏེ་གཞི་འགྱམ་སྒྲིང་སྒྲི་སྦེ་བཙུགས། གདན་ས་ཏེ་ཕར་སྤུ་ན་ཁ་ལུ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་ཚུ་ཡང་མ་བཏུབ་བཏུབ་སྦེ་བཞེངས། དེ་ནང་ལུ་བསྟན་རྩ་དགེ་འདུན་གྱི་སྡེ་ཏེ་ད་ཞལ་གྲངས་360དེ་ཅིག། དེ་བཟུམ་མའི་མར་དབང་འདུས་ཕོ་བྲང་གི་རྫོང་འདི་ཚུ་ཡང་ལེགས་ཤོམ་སྦེ་གྲུབ། ནཱ་ཐིམ་ཕུག་གི་རྡོ་སྔོན་རྫོང་འདི་ཚུ་ཡང་ཕྱག་ལུ་འབྱོར། དེ་ལས་ཏེ་ད་ང་བཅས་ར་ག་ཅི་ལོ་བཀྲ་ཤིས་ཆོས་ཀྱི་ཕོ་བྲང་ཟེར་མཚན་འདི་ཚུ་བཏགས། ད་ཨ་ནི་སྦེ་ཏེ་ད་དར་ཞིང་རྒྱས། ཏེ་ད་གཙང་པའི་གི་དམག་དཔུང་འདི་ཚུ་ཡང་ག་ཡང་ཉམས་སྦེ་ད་ཧ་ལམ་ཞི་འཇམ་ཚ་ཚུ་ཅིག་འགྱོ་དོ་བ་ལགས། ད་ཨ་ནེམ་ཅིག་གི་བར་ན་ཁོ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཧེ་མ་ལས་ཏེ་ད་ཁོ་ར་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་མི་གི་སྐྱེས་བུ་ཨོ་རྒྱན་ང་དང་རྟག་ཏུ་བཀའ་བགྲོ་མཛད་ཟེར། དེ་དག་སུ་འཕྲད་བདེ་བ་ཅན་དུ་སྐྱེ་ཟེར་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ལུང་བསྟན་ནང་ར་ཏེ་ལྟ་བུ་ན་བུ་ང་དང་གཅིག་ཁར་ཏེ་ད་ང་བཅས་ར་ང་བཅས་འབད་བ་ཅིན་ཏེ་བློ་རྐྱབ་སྟེ་གི་སྦེ་ཏེ་ཨ་ནི་སྦེ་སྡོད་མི་ཅིག་ཨིན་ཟེར། ད་ཨ་ནི་སྦེ་འབད་འབད་ནི་འདི་གིས་ད་སྤྱིར་གྱི་གསང་སྔགས་རྙིང་མའི་གི་ཆོས་སྐོར་དེའི་ནང་དེ་ཉིད་ལས་ཏེ་པད་གླིང་ཏེ་པད་གླིང་གི་ཆོས་སྐོར་ལུ་ཏེ་གསན་ནི་གི་ཐུགས་བཞེད་གནམ་མེད་ས་མེད་ཀྱི་ཡོདཔ་མས། ད་ཨ་ནི་སྦེ་འབད་འབད་འབད་ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་སྤྱི་ལོ་འབད་བ་ཅིན་1641་དེ་ཅིག་ཁར་ལུ་འབད་ཏེ་པད་གླིང་ཆོས་སྐོར་ཡོངས་རྫོགས་ཅིག་གསན་ནི་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་དེ་ལས་ཕར་ཆོས་རྗེ་ཕང་ཡུལ་ཟེར་མི་འདི་བརྒྱུད་དེ་གི་སྦེ་ཏེ་ད་ཕར་རྒྱལ་སྲས་པདྨ་འཕྲིན་ལས་ཏེ་གདན་འདྲེན་ཞུ་བར་བཏང་། ཏེ་རྒྱལ་སྲས་པདྨ་འཕྲིན་ལས་ཟེར་མི་འདི་ཏེ་ང་བཅས་ར་སྒང་སྟེང་སྤྲུལ་སྐུ་ཏེ་ད་སྐུ་ཕྲེང་དང་པོ་འདི་ཁོ་སྦེ་བརྩིཝ་མས་སྨོ་ལགས། ཏེ་སྒང་སྟེང་སྤྲུལ་སྐུ་སྐུ་ཕྲེང་དང་པོ་རྒྱལ་སྲས་པདྨ་འཕྲིན་ལས། གཉིས་པ་ཏེ་བསྟན་འཛིན་ལེགས་པའི་དོན་གྲུབ། ད་ཨ་ནི་སྦེ་བརྩིཝ་ཨིན། ད་ཨ་ནི་སྦེ་ད་རྒྱལ་སྲས་པདྨ་འཕྲིན་ལས་འདི་ཁོ་ར་རབ་ཏུ་བྱུང་བ་ཏེ་གནམ་མེད་ས་མེད་ཀྱི་ཚུལ་ཁྲིམས་རྣམ་པར་དག་པ་སྦེ་ཏེ་སྐུ་ལས་ཏེ་ཚུལ་ཁྲིམས་ཀྱི་དྲི་འདི་ཚུ་ཡང་ཡོད་ཟེར་མས་པ། ད་ཨ་ནི་ལུ་སྤུ་ན་ཁ་ལུ་གདན་འདྲེན་ཞུ། དེ་ལས་ད་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བཅརཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་གནམ་མེད་ས་མེད་ཀྱི་ཁོང་ལུ་བརྩི་བཀུར་ཡར་ཁྲི་གུ་ལས་ར་བཞེངས། ཕྱག་གནང་ད་ཕྱག་ལེན་འདི་ཚུ་གནང་། ཏེ་རྒྱལ་སྲས་པདྨ་འཕྲིན་ལས་ལུ་ཏེ་ཁོ་རའི་གི་སྐུ་མདུན་ར་ཏེ་བཞུགས་གདན་ཏེ་འབོལ་གདན་འདི་ཚུ་རྐྱབ་སྟེ་གི་སྦེ་ཏེ་གནམ་མེད་ས་མེད་བརྩི་བཀུར་སྦོམ་སྦེ་མཛད་པའི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་འབད་འབད་ཏེ་ད་དེ་ཁར་ཡུདཔ་ཅིག་ཧ་ལམ་ཟླཝ་གསུམ་གཉིས་གསུམ་ནང་མ་ཨིན་འདུག་འོང་ནི་མས། ཏེ་ད་དཔལ་འབྲུག་པ་རིན་པོ་ཆེ་གིས་རྒྱལ་སྲས་པདྨ་འཕྲིན་ལས་ལུ་ད་ད་རེས་ནངས་པ་ཨ་ཙི་ཙི་ད་ནཱ་ལས་ཡར་ཚདཔ་འདི་ཆེ་སུ་ཆེ་སུ་སྦེ་ཏེ་ནཱ་ཡང་ཨ་ཙི་ཙི་བཀོ་བ་གྱེས་ནི་ཨིན་པས། ཏེ་ད་ནངས་པ་གནངས་ཚེ་ཚདཔ་མར་ཞིཝ་ད་ལུ་ད་ད་རུང་ལོག་ཚར་ཅིག་བྱོན་དགོ། ད་ཨ་ནི་གི་སྐབས་ལུ་ང་པད་གླིང་གི་ཆོས་སྐོར་ཆ་ཚང་ཅིག་ཏེ་ནཱ་གི་ཞབས་ས་ལས་ཞུ་དགོ་པས་ཟེར། ཏེ་དེ་ལས་ཏེ་རྒྱལ་སྲས་པདྨ་འཕྲིན་ལས་ལུ་དེ་སྦེ་གསུངས་སྦེ་སྦེ། དེ་ལས་ཏེ་རྒྱལ་སྲས་པདྨ་འཕྲིན་ལས་ཉིནམ་གསུམ་དེ་ཅིག་ཕར་སྤུ་ན་ཁ་ལུ་བཞུགས། དེ་ལས་ལོག་སྟེ་ཕར་ཁོ་རའི་གདན་ས་ལུ་བྱོན་སོ་ནུག། ཏེ་ནམ་དགུན་ཟེར་ནི་གི་ཆ་ཅིག་མེད་པ། དགུན་སྤུ་ན་ཁ་ད་ང་བཅས་ར་ཚ་དྲོད་ཏེ་ལྡན་ཏོག་ཏོ་སྦེ་ཡོད་ནི་འདི་གིས་སྨོ། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཏེ་ལོག་ནམ་དགུན་མ་ཐོནམ་ཅིག་ཁ་ལས་ཏེ་རྒྱལ་སྲས་པདྨ་འཕྲིན་ལས་དགོངས་པ་རྫོགས་སུ་སྦེ་སྦེ། དེ་ལས་ཏེ་སྦེ་དེ་ལས་ཏེ་རྒྱལ་སྲས་པདྨ་འཕྲིན་ལས་དགོངས་རྫོགས། ཏེ་ད་ལོག་ཤུལ་ཤུལ་རྒྱལ་སྲས་པདྨ་འཕྲིན་ལས་ཀྱི་ཏེ་ཡང་སྲིད་འདི་ཏེ་ད་ང་བཅས་ར་སྒང་སྟེང་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཟེར། ཏེ་དེ་ལུ་ཧེ་མ་པདྨ་གླིང་པ་ཕར་གཉན་ལུང་ཟེར་སླབ་མས། ཕར་ཨ་ནི་ད་ལྟོ་ཕོ་བརྒྱུད་ཁ་གི་ཕར་ལས་མར་བྱོནམ་ད་ལུ་ཏེ་ད་ལྟོ་ཨ་ནི་སྒང་སྟེང་གི་ཨ་ནི་ལྷ་ཁང་ཆགས་སའི་གི་སྒང་འདི་གུ་ལུ་དེ་ལས་ད་ལྟོ་སྒང་སྟེང་སྒང་སྟེང་ཟེར་སླབ་དགོ་མི་འདི་ཏེ་ག་ཅི་ལོ་པདྨ་གླིང་པ་གིས་མ་འོངས་པ་ནང་ལུ་སྒང་ཡར་གྱི་སྟེང་ནང་ལུ་ཏེ་ངེ་གི་བསྟན་པ་དར་འོང་ཟེར། ད་ཨ་ནི་ག་ར་པདྨ་གླིང་པ་བཞུགས་པའི་སྒང་ལུ་ལུང་བསྟན་ནུག་པ། ད་ཨ་ནི་སྦེ་འབད་ནི་འདི་གིས་ཏེ་ལོག་ཤུལ་ཤུལ་ཏེ་ད་ང་བཅས་ར་ག་ཅི་ལོ་ཏེ་ད་རྒྱལ་སྲས་པདྨ་འཕྲིན་ལས་དེ་གི་ཤུལ་ཤུལ་ཏེ་ད་སྒང་སྟེང་གི་གདན་ས་འདི་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་ཏེ་བཟོ་མི་འདི་ཏེ་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཀྱི་སྐབས་ལུ་ཨིན་པས། ད་ཨ་ནི་འབད་ནི་འདི་གིས་ད་ལྟོ་དཔལ་སྒང་སྟེང་གསང་སྔགས་ཆོས་གླིང་ཟེརཝ་ད་ལུ་སྒང་སྟེང་ཟེར་མི་གི་འདི་ལུང་བསྟན་འདི་ཏེ་ཧེ་མ་ཏེ་ཁོ་ར་རོ་པདྨ་གླིང་པ་ཞལ་དངོས་བཞུགས་པའི་སྐབས་ལས་ར་ལུང་བསྟན་གནང་གནངམ་མས་པ། ཏེ་ལོག་ཤུལ་ཤུལ་སྤྲུལ་སྐུ་བསྟན་འཛིན་ལེགས་པའི་གི་དོན་གྲུབ་འཁྲུངས་ཚརཝ་ད་ཏེ་ད་དབུ་སྐྲ་གི་གཙུག་ཕུད་འདི་ཚུ་ཡང་ཆ་མཉམ་ར་དཔལ་འབྲུག་པ་རིན་པོ་ཆེ་ལུ་ཏེ་ཕུལ། དེ་ལས་ལྷག་པར་དུ་ཏེ་ད་ང་བཅས་ར་རྒྱལ་སྲས་བསྟན་འཛིན་རབ་རྒྱས་སྡེ་སྲིད་སྦེ་བཞུགས་པའི་སྐབས་ལུ་ཏེ་བོད་ལས་མར་གྱི་དམག་ད་ཨ་ནི་འདི་ཚུ་བཟློག་པའི་གི་མཐའ་དམག་འདི་ཚུ་ཏེ་བཟློག་པའི་གི་རིམ་གྲོ་འདི་ཚུ་ཡང་རྒྱལ་སྲས་པདྨ་འཕྲིན་ལས་ཀྱིས་ཏེ་ད་ཕུར་བུ་གི་ཏེ་སྒོ་ལས་སྦེ་ཏེ་ད་ནཱ་ལས་གཏོར་བཟློག་འདི་ཚུ་གནང་འབདཝ་ད་ལུ་ཏེ་ཡར་སེའུ་ལ་ལུ་བྱམས་མགོན་ངག་དབང་རྒྱལ་མཚན་གྱི་གཟིགས་སྣང་ལུ་ཏེ་ད་མར་ལས་ཡར་ག་ཅི་ལོ་སྒང་སྟེང་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཀྱིས་ཏེ་མར་ལས་ཡར་ཕུར་བུ་གི་གཏོར་རྒྱབ་འདི་ཚུ་གནང་འབདཝ་ད་ལུ་ཕུར་བུ་གི་འཁོར་ཕུར་སྲུང་འདི་ཚུ་ཨ་ནི་སྦེ་ཏེ་མར་གཏོརམ་གྱལ་སྒྲིག་མི་གི་ལ་ལུ་ཅིག་གིས་གོང་འཛུལ་སོངམ་མས་ཟེར་མས་པ། ཏེ་ཡར་ལས་ཕར་ཏེ་འགྱོ་དེས་ཟེར་མས་པ། ཏེ་བོད་ལུ་ད་ཏེ་སེའུ་ལ་གི་ཡར་ལས་ཕར་ཏེ་ལ་ལུ་ཅིག་གྱལ་འཛུལ་སོང་སྦེ་ཨ་ཁྱོད་སྡོད་ཟེར། ཁྱོད་ཀྱི་ཧེ་མ་ང་ཨིན་ཟེར། ད་ཅི་མར་གཏོརམ་བཀལ་མི་འདི་གིས་ཏེ་ཁྱོད་ཧེ་མ་གཙོ་བོ་འདུག་པ་ཟེར་ཨ་ནི་སྦེ་སླབ་པའི་གི་ལོ་རྒྱུས་ཏེ་ང་བཅས་ར་བྱམས་མགོན་ངག་དབང་རྒྱལ་མཚན་པ་གི་རྣམ་ཐར་ནང་ཐོན་ནི་ཡོདཔ་མས་པ། ད་ཨ་ནི་སྦེ་མས་ལགས། དེ་ཚུ་ང་བཅས་ཀྱི་རྩ་བའི་བླ་མའི་གི་ཞལ་རྒྱུན་ལས་སྦེ་གོ་གོཝ་ཨིན་ལགས། ང་བཅས་ཀྱིས་བྱམས་མགོན་ངག་དབང་རྒྱལ་མཚན་གྱི་རྣམ་ཐར་འདི་མ་མཇལ་ཟེར་ཞུ་དོ། ད་ཨ་ནི་སྦེ་ཨིན་མས་སྨ་རེ་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་ད་པད་གླིང་ཆོས་སྐོར་འདི་ཏེ་གསན་ནི་གི་ཐུགས་བཞེད་གནང་མི་བཞིན་དུ་སྦེ་ཏེ་ངོ་མ་ཁོ་རའི་གི་ཐུགས་བཞེད་ངོ་མ་འདི་ཏེ་རྒྱལ་སྲས་པདྨ་འཕྲིན་ལས་ལས་ཏེ་ད་གསན་ནི་སྦེ་ཨིན་མས། དེ་འབདཝ་ད་ལུ་ཏེ་ཨ་ཙི་ཙི་དུས་སྟབས་ཀྱིས་མ་བདེཝ་ཅིག་གི་བར་ན་གུ་ལུ་ཏེ་རྒྱལ་སྲས་པདྨ་འཕྲིན་ལས་འདི་དགོངས་པ་རྫོགས་སུ་སྦེ་སྦེ་ད་ཨ་ནི་གི་ཤུལ་ཤུལ་ད་འདི་གིས་ཏེ་ལོ་ད་དེ་སྒང་ལུ་ང་བཅས་ར་རོགས་རྒྱལ་སྲས་པདྨ་འཕྲིན་ལས་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་ཐུགས་མཐུན། དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་གནམ་མེད་ས་མེད་ཀྱི་ཏེ་བརྩི་བཀུར་ཡོདཔ་ལས་བརྟེན་ཏེ་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ཁོ་ལུ་གནམ་མེད་ས་མེད་བརྩི་བཀུར་ཡོདཔ་ལས་བརྟེན་ཏེ་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཞལ་བཞུགས་པའི་སྒང་ལས་ར་དཔལ་འབྲུག་པ་རིན་པོ་ཆེ་སྤུ་ན་ཁ་བཞུགས་པའི་གི་ཁ་ཐུག་འབད་བ་ཅིན་ཏེ་ད་ལས་ལྡོག་ཕྱོགས་ལས་ནཱ་གི་ཐིམ་ཕུག་ཁ་ཐུག་བྱོནམ་ཅིག་དབུ་ལུ་གདུགས་ཐོབ་སྦེ། དཔལ་འབྲུག་པ་རིན་པོ་ཆེ་ཐིམ་ཕུག་བཞུགས་པའི་ཁ་ཐུག་འབད་བ་ཅིན་ལྡོག་ཕྱོགས་ལས་ཕར་ཅིག་ ཏེ་སྤུ་ན་ཁ་ད་བྱོནམ་ཅིག་དབུ་ལུ་གདུགས་ཐོགས་པའི་གི་ཏེ་ཨ་ནི་འདི་ཚུ་ཡང་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་བཞུགས་པའི་སྐབས་ལས་ར་ད་ཨ་ནི་སྦེ་གནང་སྟེ་ཡོད་ཡོད་ཟེར་མས་པ་ལགས། ད་ཨ་ནི་ཏེ་ང་བཅས་ར་རྒྱལ་སྲས་པདྨ་འཕྲིན་ལས་ཀྱི་སྐབས་ལས་ར་ཏེ་རོགས་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་ཨ་ནི་འདི་ཚུ་ཐུགས་སྣང་མཐུན་པའི་གི་ཁར་ལུ་ཏེ་ལྷག་པར་དུ་ཏེ་དགའ་ལྡན་སྤྲུལ་སྐུ་བསྟན་འཛིན་ལེགས་པའི་གི་དོན་གྲུབ་ཏེ་ད་དབུ་སྐྲ་གི་གཙུག་ཕུད་ལུ་འགོ་བཙུགས། དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་བཞེས། ཏེ་ལོག་ཤུལ་ཤུལ་ལས་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་ཡང་ཏེ་གནམ་མེད་ས་མེད་ཀྱི་ཐུགས་སྣང་མཐུན་ཏོག་ཏོ་སྦེ་ར་ཏེ་ཡོད་ནི་འདི་གིས་ཏེ་ང་བཅས་ར་ཏེ་ད་ཧེ་མ་སྒང་སྟེང་སྤྲུལ་སྐུ་འདི་ཚུ་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་རུང་ཡང་ཏེ་གོ་གནས་ཏེ་ད་ང་བཅས་གྲྭ་ཚང་ནང་འབད་བ་ཅིན་ང་བཅས་ཀྱི་རྡོ་རྗེ་སློབ་དཔོན་དང་གཅིག་ཁར་འདྲ་འདྲ་ཨིན་པས། ཏེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབད་འབད་ད་ཨ་ནེམ་ཅིག་གི་བར་ན་ཀོ་ལུ་ད་རྒྱལ་སྲས་པདྨ་འཕྲིན་ལས་འདི་དགོངས་པ་རྫོགས། ད་ཨ་ནི་ལས་ཏེ་ད་པད་གླིང་ཆོས་སྐོར་འདི་རྒྱལ་སྲས་པདྨ་འཕྲིན་ལས་ལས་གསན་མ་ཚུགས་པས་ལགས། ཏེ་གསན་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ལོག་ཤུལ་ཤུལ་ལས་ཏེ་ད་ང་བཅས་ལུ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཡབ་བསྟན་པའི་ཉི་མའི་གི་ཞལ་སློབ་གཏེར་སྟོན་ཞི་བ་གླིང་པའི་གི་སྤྲུལ་སྐུ་རྣམ་སྤྲུལ་མས། ཆོས་རྗེ་རྒྱལ་དབང་ཟེར་མི་འདི་ཏེ་གདན་འདྲེན་ཞུ་སྟེ་གིས་སྦེ་ཏེ་ཨ་ནི་གི་ཞབས་ས་ལས་པད་གླིང་ཆོས་སྐོར་ཆ་ཚང་ཅིག་གསན་མི་གི་ལོ་རྒྱུས་ཨིན་མས་པ་ལགས། ད་ཨ་ནི་གི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་གསུངས་མི་ཟེར་མས། ད་ང་པད་གླིང་ཆོས་སྐོར་འདི་རྒྱལ་སྲས་པདྨ་འཕྲིན་ལས་སྐུ་ཚུལ་ཁྲིམས་ཀྱི་ཕུང་པོ་དྲིམ་ཞིམ་ཏོག་ཏོ་དེ་ལས་ཞུ་ནི་ས། ད་དེ་ལས་ཚ་ཁ་མ་ཚུགས་པར་ད་ནཱ་ག་ཅི་ལོ་ཆོས་རྗེ་རྒྱལ་དབང་ཕྱག་འབྲེལ་ཧུ་དེ་ལས་ཞུ་དགོཔ་ཐོན་སོ་ཟེར་ད་ཨ་ནི་སྦེ་འགྱུར་བ་སྦེ་གསུངས་མི་གི་ལོ་རྒྱུས་ཡོད་ཟེར་མས་པ་ལགས། ད་ཨ་ནེམ་ཅིག་སྦེ་ཏེ་ད་རུང་ནཱ་བདེ་ཆ་སྦེ་ཏེ་ང་བཅས་ཀྱི་རུང་དཔལ་འབྲུག་པ་རིན་པོ་ཆེ་ཁོ་ར་ནཱ་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཚུ་ར་བཙུགས། ཏེ་ག་དང་གཅིག་ཁར་ཡང་དགྲ་བྱང་ཆུབ་རྐྱབ་ནི་གི་ཐུགས་བཞེད་མིན་ནུག་ལགས། ཏེ་ཚུར་མ་པ་ལས་ར་སྡོད་མ་བཏུབ། ད་ང་བཅས་ར་རྒྱལ་ཁབ་ཀྱི་ཏེ་རང་དབང་རང་བཙན་གྱི་སྲུང་སྐྱོབ་ལུ་བརྟེན་ཏེ་གིས་སྦེ་ཏེ་མངོན་སྤྱོད་ཀྱི་ཕྱག་ལཱ་དང་ཏེ་ད་དམག་གི་ཕྱག་ལཱ་འདི་ཚུ་མཛད་དགོ་མི་འདི་གཙོ་བོ་ར་ང་བཅས་རྒྱལ་ཁབ་ཀྱི་དོན་དག་ཨིན་མས་པ་ལགས། ང་བཅས་ཀྱིས་མནོ་བསམ་ཕྱོགས་གཅིག་ལས་བཏང་ཤེས་པ་ཅིན། ད་ཨ་ནེམ་ཅིག་བར་ན་ཀོ་ལུ་ཏེ་ད་དེ་སྒང་ལས་ཡར་བོད་ལུ་ཏེ་ད་སྤྱི་ལོ་1642ལས་དེ་ལས་ཏེ་རུང་བོད་གཞུང་དགའ་ལྡན་ཕོ་བྲང་གིས་ཏེ་གཙང་མ་གཙང་རྐྱང་སྦེ་ཏེ་དབང་སྟེ་འབད་སྒང་ལས་ཏེ་ད་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ཏེ་དེ་སྒང་ལས་ཏེ་ང་བཅས་ཀྱི་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་གཞི་འགྱམ་སྒྲིང་སྒྲི་སྦེ་བཙུགས་ཚར་ཡི་པ་སྨོ་ལགས། ཏེ་བཙུགས་ཚར་ཏེ་དེ་ནང་ལུ་ད་ང་བཅས་ནང་འཁོད་ནང་གི་ད་སྐུ་གསུང་ཐུགས་ཀྱི་རྟེན་ནི་བཞེངས་ནི་མཇུག་བསྡུ་དགོཔ་འདི་ཚུ་དེ་བཟུམ་སྦེ་ཏེ་ད་ང་བཅས་ར་གདན་ས་ལྕགས་རི་ད་ཨ་ནི་ད་ད་ལྟོ་དེའི་སྐབས་ལུ་དཔལ་འབྲུག་པ་རིན་པོ་ཆེ་བཞུགས་པའི་སྐབས་ལུ་ད་གདན་ས་དང་པ་ལྕགས་རི། དེ་ལས་གཉིས་པ་སེམས་རྟོགས་ཁ་འབདཝ་ད་སེམས་རྟོགས་ཁ་གི་འདི་ཏེ་ད་ཉམས་ཆག་ཤོར་ཚར་ཅིག་བཅོམ། དེ་ལས་སྤུ་ན་ཁ་དབང་འདུས་ཕོ་བྲང་། དེ་ལས་ནཱ་ཐིམ་ཕུག་གི་གདོང་ལེན་རྫོང་བཞེངས་སྦེ་སྦེ་ད་ཨ་ནི་འདི་ཚུ་ནང་གི་ཕྱག་ལཱ་འདི་ཚུ་ཡང་ལེ་ཤ་མཛད་དགོ་པས། དེ་ལས་ཏེ་དགུན་དགུན་ཕར་སྤུ་ན་ཁ་བྱོན། ཕར་གསུང་ཆོས་འདི་ཚུ་གནང་། བཀའ་དབང་ཁྲིད་ལུང་འདི་ཚུ་གནང་། བྱཱར་བྱཱར་ནཱ་ཐིམ་ཕུག་བྱོན། ཁྲི་ཁྲི་ཡར་ལྕགས་རི་བྱོན་སྦེ་ད་ཨ་ནི་སྦེ་བཞུགས་པའི་སྒང་ཨིན་མས་ལགས། ད་ཨ་ནི་སྦེ་བཞུགས་ཅིག་གི་བར་ན་ཀོ་ལུ་ཏེ་ད་དེ་སྒང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡང་ཏེ་དགེ་ལུགས་པའི་གི་ཆོས་ལུགས་ཆོས་བརྒྱུད་བཟུང་སྡོད་མི་ལེ་ཤ་ཡོད་དོ་མས། ད་ལྟོ་མར་ཐིམ་ཕུག་ས་དམར་རྫིང་ཁ་ལུ་དེ་བཟུམ་སྦེ་མར་ཝང་ས་དམར་ཁ་ལུ་དེ་བཟུམ་སྦེ་ད་ལེ་ཤ་ཅིག་ར་ཡོད་དོ་མས་པ། ད་ཨ་ནི་འདི་ཚུ་ཡང་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཏེ་ཆོས་ལུགས་ཁོ་ར་ག་ཨིན་པས། ཏེ་དེ་ནང་ལུ་ཁྲེ་ཁྲེ་ར་མང་ཇ་དང་དེ་ཚུ་དྲངས་མ་བཏང་། ད་ཨ་ནི་སྦེ་ར་མཛད་པས་ཟེར་མས་པ་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་དེ་སྒང་ལས་ཡར་བོད་ལུ་ཏེ་ད་གཙང་གི་ཏེ་མིང་ར་མེདཔ་བཟོ་སྦེ་སྦེ་ཏེ་རུང་བོད་གཞུང་དགའ་ལྡན་ཕོ་བྲང་པ་གིས་དབང་སྟེ་གིས་འགྱོཝ་ད་ལུ་ད་ཨ་ནཱ་ལུ་ཏེ་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་གི་འོག་ལུ་ཡོད་མི་གི་ད་དཔོན་འདི་ཚུ་ཁོང་ར་ཏེ་ད་བསྟུན་གྲོས་ཅིག་རྐྱབ་སྟེ་ད་བོད་ལུ་ཡང་ཏེ་ད་བོད་ཀྱི་གཞུང་གསརཔ་འོང་སྟེ་གིས་སྦེ་ད་རུང་དགེ་ལུགས་པའི་གི་གཞུང་ཨིན་པས། ད་ང་བཅས་ར་ནཱ་འབྲུག་ཏེ་འབྲུག་གཞུང་འདི་དང་ཡར་བོད་ཀྱི་ཏེ་བོད་གཞུང་འདི་ཏེ་ད་གཉིས་ཆ་ར་གི་ད་བྱམས་ཆོས་ངོ་མ་འདི་ཏེ་ད་ཧེ་མ་སྡེ་སྲིད་གཙང་པ་ཨིན་མས། ད་ཁོང་ཆ་མཉམ་ར་ཏེ་ད་མེདཔ་བཟོ་ཚར་ཡི། ད་ང་བཅས་ར་དགེ་ལུགས་དང་ཏེ་འབྲུག་པ་བཀའ་བརྒྱུད་ཀྱི་བར་ན་ཀོ་ལུ་ཞལ་འཁོན་ག་ནི་ཡང་མིན་ནུག་པ་ཏེ། ཏེ་མེདཔ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་དགའ་འབྲུག་གཉིསཔོ་འདི་ཏེ་ད་འདྲ་འདྲ་སྦེ་ཏེ་སྐྱིད་ཏོང་ཏོ་སྦེ་སྡོད་ནི་གི་ད་ང་བཅས་འབད་བ་ཅིན་ལྷོ་བོད་སྡེ་བོད་བོད་སྡེ་ལྷོ་སྡེ་ཟེར་སླབ་ཨིན་མས་སྨོ། ད་ཨ་ནི་སྦེ་སྡོད་ནི་གི་དོན་དག་ལུ་ད་ཡར་རྒྱལ་བ་གོང་ས་ལྔ་པ་ལུ་ཡང་ཏེ་ད་ང་བཅས་ར་ཁྲི་དར་རེ་ཕུལ་ནཱ་འབྲུག་རྒྱལ་ཁབ་ཀྱི་ཁ་ཐུག་ལས། དེ་ལས་ཏེ་ཨ་ནི་སྦེ་འབད་བ་ཅིན་མཐུན་ལམ་བཟོ་བཞག་པ་ཅིན་ཏེ་མ་འོངས་པ་ནང་ལུ་ཏེ་ད་ང་བཅས་ཀྱི་ཁྱིམ་ཚང་རྒྱལ་ཁབ་དེ་ཁར་ཐག་ཉེ་ཤོས་འདི་ཏེ་ད་བོད་ཨིན་མས། དེ་ནང་ཏེ་ནི་ལས་ཏེ་ཆོས་ལུགས་ཀྱི་འབྲེལ་བ་ལས་བརྟེན་ཏེ་ད་ག་ཡང་ར་ཏེ་ཨིན་ནི་འདི་མར་རྒྱ་གར་ཡང་ཏེ་ང་བཅས་ཀྱི་ཁྱིམ་ཚང་ཨིན་པས། ཏེ་ཨིན་རུང་ཏེ་ཉེན་ཁ་འདི་མང་ཤོས་ཅིག་ཡར་ལས་མར་འོང་སྟེ་སྡོད་དོ་མས་ཏེ་སྨོ་ཤིག་ལགས། བྱང་གི་ཁ་ཐུག་ལས་མར། ད་ཨ་ནི་སྦེ་འབད་འབད་ནི་འདི་གིས་ད་ཨ་ནི་མ་འོངས་པའི་གི་གནས་སྟངས་ལུ་བལྟ་སྟེ་གིས་སྦེ་དེ་ལས་ཏེ་ང་བཅས་ཀྱིས་ད་བོད་གཞུང་གསརཔ་དང་གཅིག་ཁར་ལུ་ད་ཏེ་ཅིག་མཐུན་ལམ་རེ་བཟོ་བཞག་པ་ཅིན་ཏེ་མ་འོངས་པ་ནང་ང་བཅས་རྒྱལ་ཁབ་ནང་ལུ་སྐྱིད་ཏོང་ཏོ་སྦེ་སྡོད་ནི་འོང་ཟེར་ཏེ་ཁོང་ར་གིས་མནོ་བསམ་བཏང་སྦེ་སྦེ་ཏེ་སྡེ་སྲིད་དབུ་མཛད་ལུ་ཞུ། ཏེ་སྡེ་སྲིད་དབུ་མཛད་ཀྱིས་སྦེ་དེ་ལས་ཏེ་ཁོང་དཔོན་ཆ་ཁྱབ་ཀྱིས་ཏེ་བསྟུན་གྲོས་འདི་ཏེ་ཡར་དཔལ་འབྲུག་པ་རིན་པོ་ཆེ་ལུ་སྙན་སེང་ཕབ་ཕབཔ་ཨིན་པས་ལགས། ད་ཨ་ནི་སྦེ་ཡར་ད་བོད་ལུ་ཏེ་ད་དགའ་ལྡན་ཕོ་བྲང་པའི་གཞུང་གསར་སྦེ་ཐོན་ནུག། ཏེ་མ་འོངས་པ་ནང་གི་གནས་སྟངས་བལྟ་ཞིནམ་ལས་ང་བཅས་ཀྱིས་ནཱ་ལས་ཡར་ཁོང་ལུ་ཏེ་ཁྲི་འབུལ་དང་འབུལ་བ་རེ་ཕུལ་ཚུགས་པ་ཅིན་ཏེ་མཐུན་ལམ་ལེགས་ཤོམ་འགྱོ་ནི་ཨིན་མས་ཟེར། ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་སྙན་གསན་ཕབ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཚར་གཅིག་ཨ་ནི་སྦེ་དགོངས་པ་ལུ་བཞུགས་སྦེ་སྦེ་དེ་ལས་ཏེ་མས་མ་པ་དེ་སྦེ་ཚར་གཅིག་འབད་ད་རུང་དེ་འབདཝ་ད་ལུ་ཁྱེད་ཀྱིས་མནོ་དོ་བཟུམ་སྦེ་ཁོང་གིས་མི་འབད། ཏེ་ཨིན་རུང་ཡང་ཏེ་ད་ལྟོ་ཚར་གཅིག་ཁྱེད་ཀྱིས་སླབ་མི་འདི་གུ་འབད་ད་ལོག་ཤུལ་ཤུལ་ལས་ཏེ་ང་བཅས་ར་ལུ་ཏེ་ད་གཏམ་བདེན་པ་བཟང་ནི་གི་ཏེ་ད་རྒྱུ་མཚན་ཅིག་ཐོབ་པས་ཟེར། ཏེ་ད་མ་འོངས་པ་ནང་ལུ་མ་ཤེས། ཁོང་གིས་ད་རུང་ང་ཚར་གཅིག་ཏེ་མངོན་སྤྱོད་དྲག་པོའི་གི་ཕྱག་ལཱ་ཚར་གཅིག་འབད་དགོཔ་བཟུམ་ཅིག་ཐོན་ནི་འདུག་ཟེར། ཨ་ནི་གུ་ལས་ར་ཏེ་ད་དགེ་ལུགས་པའི་གི་གཞུང་གིས་ང་བཅས་ལུ་ལེགས་ཤོམ་མ་འབད་ནི་ཨིནམ་ཏེ་མངོན་སྤྱོད་མཁྱེན་ཏེ་གིས་གསུང་ནུག་པ། ཨིན་རུང་ཡང་ཁྱད་མེད་ཁྱད་མེད། ད་ལྟོ་ཐེངས་པ་གཅིག་འདི་ཏེ་ད་ཁྱེད་ཀྱིས་སླབ་དོ་བཟུམ་སྦེ་ར་འབད་ད་ཟེར། ད་ཨ་ནི་ལས་སྦེ་ཏེ་ང་བཅས་ནཱ་འབྲུག་གཞུང་གི་ཁ་ཐུག་ལས་སྦེ་ཏེ་བཀྲ་ཤིས་བདེ་ལེགས་ཀྱི་འབུལ་བ་བཟུམ་ཅིག་སྦེ་ཏེ་དེ་ལས་རྟ་ད་དང་ཕུ་འབད་བ་ཅིན་རྟ་ཡི་འབུལ་བ་ཕུལཝ་ལས་གནམ་མེད་ས་མེད་བདེ་བདེ་མེན་མས་པ་ཏེ་སྨོ། ད་ཨ་ནི་སྦེ་འབད་དེ་ལས་ཏེ་ཆུམ་ཛའུ་ང་བཅས་ནཱ་འབྲུག་ལས་ཐོན་མི་གི་འབྲུ་སྣ་གི་རིགས་འདི་ཚུ་ཏེ་དོ་ཡོདཔ་ཅིག་བརྒྱ་ཅིག་དེ་ཅིག་བཟོ། ཏེ་དེ་གུ་ལུ་ཟོང་ཚན་དེ་ལས་རྟ་ཡི་འབུལ་བ་འབད། དེ་ལས་ཏེ་ཡ་ང་བཅས་ར་ནཱ་འབྲུག་གཞུང་གི་ཁ་ཐུག་ལས་དཔལ་འབྲུག་པ་རིན་པོ་ཆེ་གི་ཏེ་སྐུ་ཚབ་བཟུམ་ཅིག་སྦེ་ཏེ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་སྒྲ་དང་སྐུ་དྲུང་ཤེས་རབ་གཉིས་ཏེ་ཁོང་གཉིས་འགོ་བདག་སྦེ་ཏེ་ཁོང་གཉིས་ཀྱིས་འཁྱིད་དེ་ང་བཅས་ནཱ་ལས་འབྲུག་པའི་མི་སྡེ་ཚན་ཅིག་ཏེ་བོད་ལུ་ཨ་ནི་སྦེ་འབུལ་བ་ཕུལ་བར་བཏང་ནུག་པ། ཏེ་འབུལ་བ་ཕུལ་བར་བཏང་འབདཝ་ད་ལུ་ཧེ་མ་ཏེ་ད་ཆོས་རྗེ་ལ་སྔོན་པ་འདི་གནམ་མེད་ས་མེད་ཐུགས་རིག་ཏེ་གསལ་དྲགས་འདུག་པ་སྨོ། ཆོས་རྗེ་ལ་སྔོན་པ་བསྟན་འཛིན་འབྲུག་སྒྲ་ཟེར་མི་འདི་ང་བཅས་ར་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་སྐུ་མཆེད་ཨིན་པ། ཏེ་ཡུམ་འདི་འབད་ས་ཕར་མང་སྡེ་ལས་སྨོ། ཡབ་འདི་བསྟན་པའི་ཉི་མ་བསྟན་པའི་ཉི་མ་གི་གྲངས་སྦེ་བཙུགས་སྦེ་འདུག་པ་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཆོས་རྗེ་ལ་སྔོན་པ་དང་ཁོང་གིས་ཏེ་ཧེ་མ་ར་ཏེ་ང་བཅས་ཀྱི་ནཱ་ལས་དཔལ་འབྲུག་པ་རིན་པོ་ཆེ་གིས་ཏེ་སྡེ་སྲིད་བསོད་ནམས་ཆོས་འཕེལ་ལུ་ནཱ་ལས་ད་བཀའ་ཤོག་ཟེར་སླབ་རུང་བཏུབ་པས། ཏེ་ད་ཞུ་ཡིག་ཅིག་བཏང་ནུག་པ་ཏེ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ད་དཔལ་འབྲུག་པ་རིན་པོ་ཆེ་གིས་ཨ་ནི་གི་བཀའ་ཤོག་ནང་ལུ་ག་དེ་སྦེ་བྲིས་ནུག་ཟེར་བ་ཅིན་ད་བོད་ཀྱི་སྡེ་སྲིད་བསོད་ནམས་ཆོས་འཕེལ་ལུ་ཏེ་ད་ཁྱེད་ང་བཅས་གཉིས་ཀྱི་ཏེ་དགྲ་བྱང་ཕྱད་འདི་ཏེ་ད་སྡེ་སྲིད་གཙང་པ་ཨིན་པས་ཟེར། ད་སྡེ་སྲིད་གཙང་པ་འདི་ད་ཁྱོད་ཀྱིས་རྩ་མེད་བཏང་ད་ནི་འདི་གིས་གནམ་མེད་ས་མེད་ཀྱི་ཏེ་ལཱ་ལེགས་ཤོམ་འབད་ནུག་ཟེར། ད་ནཱ་ལས་ཕར་ཏེ་ང་བཅས་ཏེ་ཁྱེད་ཨ་བོད་ཀྱི་ད་དགའ་ལྡན་ཕོ་བྲང་གི་གཞུང་དགེ་ལུགས་ཨིན་པས། ང་བཅས་ནཱ་འབྲུག་རྒྱལ་ཁབ་ནང་གི་འདི་འབྲུག་པ་བཀའ་བརྒྱུད་ཨིན་པས། ཨ་ནི་དགེ་འབྲུག་གཉིསཔོ་འདི་ཏེ་མཐུན་ལམ་གྱི་ཐོག་ལས་སྦེ་ལྷོ་བདེ་བོད་བདེཝ་སྦེ་ཏེ་ད་མི་སེར་ལུ་ཏེ་ང་བཅས་ར་བརྡབ་གསིག་མ་རྐྱབ། རྒྱལ་བའི་བསྟན་པ་ལུ་ག་དེ་དྲག་དྲག་ཞབས་ཏོག་ཞུ་སྟེ་གི་སྦེ་ཏེ་ཐུགས་མཐུན་ཁྲིམས་གཙང་གི་ཐོག་ལས་སྡོད་ནི་གི་ཐུགས་འདུན་ཏེ་གནང་དགོ་ཟེར། ད་ཨ་ནི་སྦེ་ནཱ་ལས་ཡར་གསུང་འཕྲིན་བཀའ་ཤོག་ཅིག་དང་བཅས་སྦེ་ཏེ་དེ་ལས་ཏེ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་སྒྲ་དང་སྐུ་དྲུང་ཤེས་རབ་གཉིས་ཀྱིས་འགོ་ཁྲིད་འབད་སྦེ་ཏེ་ཡར་བོད་ལུ་སོང་འབདཝ་ད་ལུ་སྡེ་ཚན་ཅིག་ཏེ་ད་ཆོས་རྗེ་ལ་སྔོན་པ་གིས་ཧེ་མ་ར་ཏེ་འབུལ་བ་འདི་ཚུ་མར་བཞག་སྦེ་སྦེ་དེ་ལས་ཨ་ནི་བཀའ་ཤོག་འདི་ཡར་དེ་ལས་ཏེ་སྡེ་སྲིད་བསོད་ནམས་ཆོས་འཕེལ་ལུ་བཀའ་ཤོག་འདི་ཏེ་དཔལ་འབྲུག་པ་རིན་པོ་ཆེ་གིས་བཀའ་ཤོག་འདི་ཕུལཝ་ད་ལུ་ཏེ་སྡེ་སྲིད་བསོད་ནམས་ཆོས་འཕེལ་གྱིས་གསུངམ་མས་ཟེར་མས་ཕྲང་ཕྲང་། ད་དགེ་ལུགས་དང་འབྲུག་པ་གཉིས་ཀྱི་བར་ན་ཁོ་གི་མཐུན་ལམ་བཟོ་ནི་འདི་འདི་བཏུབ་པས། འདི་གནམ་མེད་ས་མེད་ཇོ་ལེགས་ཤོམ་ཅིག་ཨིན་མས་ཟེར། ད་དེ་འབདཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཡང་ཏེ་ནཱ་བོད་ལུ་བྱོན། ཁོ་རའི་གི་གདན་ས་ར་ལུང་འདི་ཚུ་རྩིས་བཞེས། ད་རུང་ནཱ་བླ་མ་ཁག་ལྔ་ལྷག་པར་དུ་གནས་རྙིང་པ་ལྷག་པ་དང་གནས་རྙིང་པ་གི་ཆོས་གཞིས་འདི་ཚུ་ཡང་ཏེ་རུང་མར་ལྷོ་ལུ་ཡོད་མི་འདི་ཚུ་ཁོང་ར་ལུ་ཏེ་རྩིས་ག་ཨིན་པས་ཏེ་སྤྲོད། ད་ཨ་ནི་སྦེ་འབད་འབད་འབད་ཏེ་ད་རུང་བླམ་ཁག་ལྔ་དང་ཏེ་ད་དཔལ་འབྲུག་པ་རིན་པོ་ཆེ་ཁྱེད་འབྲུག་པ་འདི་ཚུ་གི་སྤྱི་ཏོག་གུ་ལས་ཏེ་དཔོན་འདི་ང་གིས་འབད་དགོ་ཟེར། ཏེ་ཁྱེད་ཆ་ཁྱབ་ཆ་མཉམ་ཨིན་འོང་རུང་ཨིན་ཟེར་མེན་པ་ཏེ། ཏེ་བློ་འགོ་བཙུགས་པའི་སྒང་ལས་འགྱོ་བཏུབ་པའི་བློ་མེན་མས་ཏེ་སྨོ་ཤིག། ཏེ་དེ་སྦེ་མ་འབད་བ་ཅིན་དེ་ལས་ཏེ་ངེ་གི་སོག་པོ་གི་རྒྱལ་པོ་གིས་ཉན་མི་བཏུབ་སྨ་རེ་ཤ་ལགས་ཟེར། ད་ཨ་ནི་སྦེ་འབད་འབད་ད་ཨ་ནི་ལུ་དེ་ལས་ཏེ་ཆོས་རྗེ་ལ་སྔོན་པ་ལུ་ཨ་ནི་སྦེ་གསུངམ་ད་ལུ་ཏེ་ཆོས་རྗེ་ལ་སྔོན་པ་གིས་དེ་ལས་ཏེ་ད་དེ་ནང་ལུ་བློ་ཅིག་ཨོ་ཏོ་ཏོ་ཅིག་མི་འགྱོ་སྨ་རེ། དཔལ་འབྲུག་པ་རིན་པོ་ཆེ་གིས་གསུངས་མི་འདི་ར་འོང་ནི་མས་མནོ་སྦེ་ཏེ་ཁོ་གིས་འབུལ་བ་ཚུ་མ་ཕུལ་བས་ཏེ། དེ་ལས་སྦེ་མར་ལོག་འབད་ཞིནམ་ལས་ཏེ་ཡར་ལས་མར་ཏེ་ད་ང་བཅས་ཀྱི་དང་པ་ར་དཔལ་འབྲུག་པ་རིན་པོ་ཆེ་ལུ་ད་རུང་སྙན་ཞུ་འབད་བར་བཏང་བཏངམ་མས། ནཱ་ལས་ཏེ་སྡེ་སྲིད་བསོད་ནམས་ཆོས་འཕེལ་གྱིས་ཨ་ནི་སྦེ་སླབ་ཨིན་པས་ཟེར། ཏེ་ད་འགོ་བདག་འདི་ཁོ་འབད་དགོ་པས། ཏེ་ནཱ་ལྷོ་ལུ་ཡོད་མི་གི་ཏེ་ད་བླ་མ་ལྷ་པ་དང་གནས་རྙིང་པ་འདི་ཚུ་གི་ཆོས་གཞིས་འདི་ཚུ་ཁོ་ར་རང་སར་རྩིས་སྤྲོད་དགོ་པས། ཁྱོད་ར་ཡར་ར་ལུང་ལུ་བྱོན་གདན་ས་ར་ལུང་རྩིས་བཞེས་དགོ་པས། ཏེ་ཁྱེད་གཉིས་ཀྱི་སྤྱི་ཏོག་གུ་ལས་དཔོན་འདི་ཁོ་ཨིན་ཟེར། དེ་སྦེ་མ་འབད་བ་ཅིན་ཏེ་ཁོ་གིས་སོག་པོ་གི་རྒྱལ་པོ་གིས་ཉན་མི་བཏུབ་ཟེར་ཨ་ནི་སྦེ་ཏེ་སླབ་དེས་ཟེར་ཡར་ལས་མར་ཧིང་སངས་ས་སྦེ་ཏེ་ཞུ་བཏངམ་ད་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཨིན་མས་ག། དེ་སྦེ་འབད་བ་ཅིན་ཁོ་གིས་སོག་པོ་གི་རྒྱལ་པོ་གིས་ཉན་མི་བཏུབ་པ་ཅིན་ཡེ་ཤེས་མགོན་པོ་གིས་མི་ཉན། ད་འབུལ་བ་ཡར་ཕུལ་མི་དགོ། ད་ཆུམ་ཛའུ་ཨ་ནི་གི་ད་ང་བཅས་ར་བཟའ་འཐུང་གི་རིགས་ཀྱི་ད་དོ་འདི་ཚུ་ཆ་མཉམ་ཕར་ས་སྐྱ་ངོར་དགོན་པ་ལུ་ཕུལ། ཏེ་རྟ་དང་ཟོང་འདི་ཚུ་ཆ་མཉམ་ར་ལོག་སྟེ་ནཱ་འབག་ཤོག་ཟེར་ནཱ་ལས་ཡར་ད་རུང་བཀའ་ནན་སྦེ་གནང་བཏང་སྦེ་སྦེ་དེ་ལས་ཏེ་ཆོས་རྗེ་ལ་སྔོན་པ་གིས་ཡར་སྡེ་སྲིད་ལུ་བསོད་ནམས་ཆོས་འཕེལ་ལུ་ཏེ་ལན་ག་ནི་མ་ཞུ་བར་དེ་ལས་གཙང་བཏང་ལོག་སྟེ་གི་སྦེ་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་བཀའ་དང་བསྟུན་ཏེ་གི་སྦེ་ཏེ་ང་བཅས་ར་ཆུམ་ཛའུ་འདི་ཚུ་གི་དོ་འདི་ཚུ་ཆ་མཉམ་ཕར་ས་སྐྱ་ངོར་དགོན་པ་ལུ་ཕུལ། དེ་ལས་རྟ་དང་ཟོང་ཆ་འདི་ཚུ་ཆ་མཉམ་ལོག། ད་ཁོང་ར་དཔོན་གཡོག་ཚུ་ཡར་ལས་མར་ལོག་ནཱ་འོང་ནུག་པ་ཏེ། ཏེ་ག་ནི་ཡང་ལན་གསལ་ག་ནི་ཡང་མ་ཞུ་བར། ད་ཨ་ནི་སྦེ་འོངམ་ལས་བརྟེན་ཏེ་གིས་ནཱ་སོ་ཨའུ་དང་དེ་ལས་སོག་པོ་གི་རྒྱལ་པོ་བསྟན་འཛིན་ཆོས་འཕེལ་སྨོ། གུ་ཤྲི་ཁཱན་ཟེར་སླབ་ཨིན། ད་ཨ་ནི་གཉིས་འདི་གནམ་མེད་ས་མེད་ང་རྒྱལ་ལངས་ཏེ་པ་ཨ་ནི་སྦེ་འབད་སྨོ་སྨོ་ཟེར་ཏེ། ལུངམ་ཆུང་ཀུ་ཅིག་ནང་ལས་ཡང་ཏེ་མི་ཨ་ནེམ་ཅིག་འོང་པ་ང་བཅས་ལུ་ཁམས་མ་ཉན་པའི་བཙོང་དེས་ཟེར། དེ་ལས་ཏེ་གནམ་མེད་ས་མེད་ཀྱི་ཏེ་ང་རྒྱལ་ལངས་ཏེ་ཁོང་ཏེ་ཆ་མཉམ་ཏེ་དམག་ཆ་མཉམ་རྒྱལ་ཁ་ཨ་ནི་སྦེ་ཐོབ་སྡོད་སྡོད་པས། དེ་ལས་ཏེ་ཡར་ལས་མར་ཏེ་ལོག་ཤུལ་ཤུལ་ད་ཏེ་མི་བཏང་བཏངམ་མས། དེ་ལས་ཁོང་གིས་ནཱ་སོ་ཨའུ་དང་ཏེ་ད་སོག་པོ་ཏེ་ད་ནཱ་སོ་ཨའུ་གིས་དཀྲུག་དཀྲུགཔ་མས་ཏེ་བར་ན་སྨོ་ཤིག། ཏེ་ད་ནཱ་སོ་ཨའུ་གིས་ཏེ་ད་ཡར་ལས་མར་དཔལ་འབྲུག་པ་རིན་པོ་ཆེ་ལུ་ད་ལན་གྱི་ཏེ་ད་རེས་ཀྱི་སྲིད་འདི་གི་སྐོར་ལས་ཏེ་ང་བཅས་ང་གིས་ཧེ་མ་ཁྱོད་རའི་གི་སྐུ་ཚབ་ཏེ་ཆོས་རྗེ་ལ་མངོན་པ་ལུ་ཏེ་ཞུ་བཏང་ཡི་ཟེར། ད་ཨ་ནི་བཟུམ་སྦེ་འབད་ནི་ཨིན་ན་ཟེར། མ་ཨ་ནི་བཟུམ་སྦེ་འབད་ནི་ཨིན་པ་ཅིན་ཏེ་འདི་ཆ་འདི་ཏེ་ཁྱོད་ར་ར་ལུང་ལུ་བྱོན། གདན་ས་རྩིས་བཞེས། རོགས་མར་ལྷོ་གི་འདི་རོགས་བླ་མ་ཁག་ང་ལུ་རྩིས་སྤྲོད། དེ་ལས་ཁྱེད་ཀྱི་སྤྱི་ཏོག་སྦུག་གི་རྒྱལཔོ་འདི་ང་སྦེ། དེ་སྦེ་མེན་ཟེར་བ་ཅིན་ངེ་གི་སོག་པོ་གི་རྒྱལ་པོ་གི་འོག་ལུ་དམག་ཨ་ནི་སྦེ་ཡོད་ཟེར་ཏེ་པད་ཁ་ཕྱེད་གང་འབད་མི་ཅིག་ཏོ་ར་ནང་བསྡམས་ཏེ་ཏེ་ནཱ་ཕུལ་བར་བཏང་བཏངམ་ཨིན་ཟེར་མས་པ། ད་ཨ་ནི་ཡར་ལས་མར་ཁོ་གིས་ཞུ་ཡི་དང་སྦྲགས་ག་ནི་ནཱ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཕུལཝ་ད་ལུ་དཔལ་འབྲུག་པ་རིན་པོ་ཆེ་དེ་ལས་ཏེ་ཝ་དེ་སྦེ་འབད་ནི་འདི་ཏེ་ཁོ་རེ་ཟེར། དེ་ལས་ཏེ་ཨ་ཙི་ཙི་ཐུགས་ང་རྒྱལ་བཞེས་ཏེ་གིས་སྦེ་པད་ཁ་ཡར་ལས་མར་བསྡམས་བཀལ་མི་ཕྱེད་གང་འདི་ཏེ་ཕྱེ་བུ་རྩ་བའི་ཐག། དེ་ལས་ཨ་ཁོ་སྦེ་མཉེ་རྩ་བའི་བསྡམས། དེ་ལས་ཨ་ནི་དང་གཅིག་ཁར་ལུ་དེ་ལས་ཆུ་རིལ་ཅིག་དང་ཁབ་ཅིག་ཏེ་དེ་ནང་ལུ་བཙུགས་སྦེ་སྦེ། ཁྱོད་ཀྱིས་གཙང་པ་གི་དམག་འདི་ཚུ་ཕམ་སོང་མི་འདི་ཁྱོད་ཁྱོད་ར་རྐྱངམ་གཅིག་གིས་འཇོན་འཇོནམ་མེན་ཟེར། ངེ་གི་ཆོས་སྐྱོང་གི་མཐུ་ལས་བརྟེན་ཏེ་ཨིན་ཟེར། ཁྱོད་ཀྱིས་འགུག་ད་ཏེ་སོག་པོ་གི་རྒྱལ་པོ་ཉན་མ་བཏུབ་པ་ཅིན་ངེ་གི་ཡེ་ཤེས་མགོན་པོ་གིས་མི་ཉན་མས་ཟེར། མ་ད་ཁྱོད་ར་དེ་སྦེ་མེན་ཟེར་བ་ཅིན་ང་གིས་ནཱ་ལས་ཡར་བཀལ་མི་གི་ཆུ་རིལ་འདི་གུ་ལུ་ཆུ་རིལ་ཅིག་དང་ཁབ་ཅིག་བཀལ་ཡི་ཟེར། ཨ་ནི་ཁབ་འདི་ལུ་ཁབ་འདི་ཆུ་རིལ་གུ་ལུ་བརྡབ་སྦེ་བཀལ་བཏང་ཤིག་ཟེར། ཨ་ནི་སྦེ་འབད་བ་ཅིན་ཏེ་ང་གིས་ཁྱོད་ཀྱིས་ག་སླབ་མི་འདི་འབད་གེ་ཟེར། ཁྱོད་ཡར་ལས་མར་པད་ཁ་ཕྱེད་གང་བསྡམས་བཀལ་འོང་། པད་ཁ་ག་དེམ་ཅིག་ར་མང་རུང་ཏེ་ཕྱེད་ཐག་ཨ་ཁོ་ཉེ་གོ་ལས་ཏེ་ཐོ་ཕོ་ཅིག་གི་འོག་ལུ་ཨིན་ཟེར། ལཱ་མི་ཁེལ་ཟེར། ཏེ་ཨ་ནི་བཟུམ་སྦེ་གི་ཏེ་ད་བརྡ་དོན་འདི་ཚུ་ཏེ་ཨ་ནི་སྦེ་བཏང་འོང་ལས་དེ་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ཐུགས་ཨ་ཙི་ཙི་དགོངསམ་ཁྲེལ་ཞུ་དེ་སྦེ་ར་འབདན་ཏེ་ད་མཐུན་ལམ་བཟོ་གེ་ཟེར་མ་ཉན་པ་ཅིན་ཏེ་དྲག་པོ་གི་ཐོག་ལས་འབདན་དྲག་པོའི་ཐོག་ལས་འབད་ནི་རམ་ཟེར། ཏེ་ནང་ཞིནམ་ལས་འབྲུག་ལུ་ཡོད་མི་གི་ཏེ་དགེ་ལུགས་པའི་གི་ཆོས་སྡེ་མར་ས་དམར་རྫིང་ཁ་གི་ཡང་དེ་བཟུམ་སྦེ་མར་ཝང་ཇུ་ས་དམར་ཁ་ལུ་པ་ལའི་རྫོང་ལུ་ཟེར་ཡོད་དོ་འདྲས། ད་ལ་ལུ་ཅིག་ཏེ་ང་བཅས་ཀྱིས་ཤེས་མི་ཤེས་པས་ཏེ་སྨོ་ཤིག། ད་ཨ་ནི་སྦེ་ད་དེ་ཚུ་ད་ལ་ལུ་ཅིག་ཤུལ་ར་མིན་ནུག་པ་ཏེ། ཨ་ནི་ཚུ་ཆ་མཉམ་ར་གདན་ས་རྩིས་བཞེས། དེ་ནང་ཡོད་མི་དགེ་ལུགས་འདི་ཚུ་ཆ་མཉམ་ར་དེ་ལས་ཡར་བདའ་བཏང་ནུག་པ་ཏེ། བདའ་བཏང་འབད་ཞིནམ་ལས་ཏེ་ཡར་དེ་ལས་ཡར་བོད་གཞུང་གིས་འབད་ཞིནམ་ཡར་འབྲུག་ལུ་བོད་ལུ་ཡོད་པའི་ང་བཅས་ཀྱི་འབྲུག་པའི་གི་དགོནམ་ནང་པ་བླམ་སྐུ་ཚབ་ལེ་ཤ་བཀལ་བཞག་སྟེ་ཡོད་དོ་མེན་ན་ལགས། དཔལ་འབྲུག་པ་རིན་པོ་ཆེ་གི་སྐུ་ཚབ། ད་ཨ་ནི་གི་སྐུ་ཚབ་གངས་སུ་སྐུ་སྐྱེ་ལོ། ཤིང་བཟའ་སྐུ་སྐྱེ་ལོ། ཐུའུ་སྐུ་སྐྱེ་ལོ་ཟེར་དཔོན་སློབ་དགེ་འདུན་གྲགས་པ་ལོ་ཟེར་ཡར་བོད་ཀྱི་ཏེ་ཨ་ནི་ནཱ་ལས་ཀྱི་བླ་ཚབ་འདི་ཚུ་ཡང་ཏེ་ཆ་མཉམ་ར་ཏེ་ཡར་ག་ཡ་ར་ཏེ་ཡར་ལས་མར་ཁོང་གིས་ནཱ་འབྲུག་ལུ་བདའ་བཏང་ད་པས་ཟེར་མས་པ་ལགས། ཏེ་འབྲུག་ལུ་བདའ་བཏང་སྦེ་སྦེ་ཏེ་ད་ཧེ་མ་ཚར་ཅིག་ཏེ་ད་གཙང་སྡེ་སྲིད་ཀརྨ་བསྟན་སྐྱོང་དབང་པོ་གི་སྐབས་ལུ་ཚར་ཅིག་ཏེ་ད་ཆིངས་བཟོ་ཚར་ཡི། སྤྱི་ལོ་1640ལུ། ཆིངས་བཟོ་བ་དང་ལྷག་ཆོད་ཆོད་མིན་ནུག། སྤྱི་ལོ་1641ལས་དེ་ལས་ཏེ་རུང་བོད་དགེ་ལུགས་པ་གི་དབང་བོད་གཞུང་གསརཔ་འོངམ་མས། ཏེ་ཨ་ནི་གུ་ལས་ད་ཆིངས་གསརཔ་ཅིག་སྒྲིག་གི་ནུག་གོ་ལས་ཏེ་རང་གི་ཁ་ཐུག་ལས་ཕར་ལེགས་ཤོམ་སྦེ་མནོ་བསམ་བཏང་སྟེ་འབད་ས་ཅིག་རུང་ཏེ་རོགས་ཀྱིས་ཕྲང་ཕྲང་ར་བྱང་ཆུབ་སྦེ་བཟུང་སྟེ་འོང་པའི་སྒང་ལས་ཏེ་ཅིག་འདི་ཧེ་མ་ར་ཡར་ཏེ་བླ་མ་ཁག་ལྔ་ཡི་གི་ཁ་ཡར་ལྷོད་སོང་ནུག་པ། ཏེ་ད་ཁོང་གིས་ད་ནཱ་ལས་རྒྱབ་སྐྱོར་མཛད་འབད་བ་ཅིན་ཏེ་མར་ལྷོ་ལུངམ་འདི་ཏེ་ནཱ་གི་མངའ་འོག་ལུ་ཨིན་ཟེར། ད་ཨ་ནི་བཟུམ་སྦེ་ཏེ་ད་ཁ་འཇམ་འཇམ་དར་ལས་འཇམ་ཧིང་ཁ་མཁན་པོ་ར་ལས་དུ་མི་ལེ་ཤ་འདུག་པ་ཏེ་སྨོ་ཤིག་ལགས། རྒྱལཔོ་མི་གཙོ་བློན་པོ་གཙོ་ཟེར། ད་ཨ་ནི་བཟུམ་སྦེ་ཏེ་ཨ་ནི་གི་འདི་ཚུ་ལས་བརྟེན་ཏེ་གིས་ཏེ་ཁོང་ཨ་ཙི་ཅིག་ཐུགས་ལུ་ཏེ་ད་ང་བཅས་ཀྱི་ལྷོ་ལུངམ་འདི་ཏེ་ད་བླ་མ་ཁག་ལྔ་འདི་ཏེ་ནཱ་འཛུལ་སོང་པ་ཅིན་ཏེ་ད་ལྷ་པ་དང་གནས་རྙིང་པ་ཨིན་མས། ཏེ་ཁོང་གིས་རྩིས་ལེན་ཆེ་བ་ཅིན་ཁོང་གི་འོག་ལུ་འཛུལ་བཟུམ་ཅིག་ར་མས་པ་ཏེ། ལཱ་ཁག་སྦེ་དམག་ཡང་རྐྱབ་མ་དགོ་པས། ད་ཨ་ནི་འདི་ཚུ་གིས་ད་ཐུགས་བཞེད་གཏིང་ནག་པོ་ཨ་ནི་བཟུམ་གནང་སྟེ་གིས་སྦེ་འབདཝ་ལས་བརྟེན་ཏེ་ད་ཨ་ནི་ལས་ད་དཔལ་འབྲུག་པ་རིན་པོ་ཆེ་གིས་ད་དེ་ཚུ་དང་གཅིག་ཁར་དགྲ་ནམ་འོང་མེད་ཟེར་སླབ་མས་སྨོ། ཏེ་ང་བཅས་ར་དགྲ་བྱང་ཕྱད་འདི་ནམ་འོང་མེད་ཟེར། ཏེ་ད་གྲ་སྒྲིག་ཀྲིག་ཀྲི་སྦེ་འབད་དགོ་ཟེར་ད་ང་བཅས་ར་ཨ་ནི་སྦེ་སླབ་དོ་བཟུམ་སྦེ་དེ་སྦེ་མེན་མས་ཟེར། དེ་ལས་ཝང་ཚོ་ཆེན་བརྒྱད། དེ་ལས་ང་བཅས་ར་ཕར་ཤར་དར་བརྒྱད། ད་སྤ་རོ་གི་བར་སྐོར་ཚོ་དྲུག་ཁ་ཐུག་གི་དམག་མི་འདི་ཚུ་བཀུག། དེ་ལས་ཨ་ནི་ཚུ་ཆ་མཉམ་ར་ཕར་སྤུ་ན་ཁ་ལུ་ཏེ་བཀུག་པའི་ཤུལ་ལས་ད་ཨ་ནཱ་ལུ་ཏེ་ཡར་སྤུ་ན་ཁ་ཏེ་ཡར་སྒོ་ར་སྒོ་གོང་མའི་གི་ཡར་ལས་ཏེ་ད་བཀལ། ཏེ་དེ་ནང་ལུ་ཏེ་ད་བླ་མ་དགོངས་འདུས་ལས་གསུངས་མི་གི་དེ་ལས་རྒྱལ་ཆེན་སྡེ་བཞི་གི་ཐོ་འདི་ཚུ་བཀལ། དེ་ལས་རྒྱལ་ཆེན་སྡེ་བཞི་གི་དམག་ལུ་ཆ་མཉམ་ལུ་བྱིན་གྱིས་བརླབས། ག་དེམ་ཅིག་སྦེ་ཏེ་བོད་གཞུང་ནང་མར་དམག་བཏང་པ་ཅིན་ནམ་ར་འོང་རུང་གྲ་སྒྲིག་སྦེ་བྱང་ཆུབ་རྐྱབ་ཆོག་ཆོག་སྦེ་ཏེ་ཨ་ནི་སྦེ་ ཏེ་བཟོ་བཞག་སྦེ་སྦེ་ཏེ་ཨ་ནེམ་ཅིག་གི་བར་ན་ཀོ་ལུ་ད་སྤྱི་ལོ་1643མས། ཏེ་གནམ་ལོ་འབད་བ་ཅིན་ཆུ་ལུག། ད་ཨ་ནཱ་ལུ་དེ་ལས་ཏེ་ད་ཟླཝ་དང་མི་ནང་མས་ཕར་སྤུ་ན་ཁ་མས་པ་ལགས།